ལགས་སོ། ད་ནཱ་ལས་ཕར་ང་བཅས་དངོས་མཐོང་དྲི་བ་དྲིས་ལན་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་ཨིན། ད་ཨ་ནི་འབདཝ་ད་ད་མ་པ་ང་ར་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་མེད། ཏེ་ཨ་རྟག་ར་ང་བཅས་ཕྱི་རུ་གི་ཆུ་ཚོད་7་དང་8་ལུ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་དང་འདོད་ཅན་གྱི་མི་ངོམ་ཐོན་ཏེ་གི་སྦེ་ཡོད་མི་འདི་ཚུ་དང་གཅིག་ཁར་ལུ་ཏེ་ད་དྲི་བ་དྲིས་ལན་གྱི་ལས་རིམ་འདི་ཏེ་དངོས་མཐོང་སྦེ་ཕུལཝ་ཨིན། ཏེ་དེ་བཟུམ་སྦེ་ད་རེས་དེ་སྦེ་ར་ཨིན་ཟེར་ཞུ་ནི། ད་ད་རེས་ཀྱི་ནང་ལུ་འབད་བ་ཅིན་ང་བཅས་ར་ནཱ་ཐིམ་ཕུག་རྫོང་ཁག་གི་ཏེ་ད་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་ཏེ་ཡོདཔ་ཅིག་ཧ་ལམ་11་དེ་ཅིག་ཡོད་པའི་གི་ཏེ་ད་ལོ་རྒྱུས་སྦེ་ཨིན་པས། ཏེ་དེ་ཚུ་གི་གྲས་ལས་ད་ད་རེས་ནཱ་ང་བཅས་དང་གཅིག་ཁར་ལུ་ཏེ་ད་དྲི་བ་དྲིས་ལན་ནང་ལུ་བཅའ་མར་གཏོགས་མི་འདི་འབད་བ་ཅིན་ཏེ་ང་བཅས་ར་ནཱ་ཐིམ་ཕུག་རྫོང་ཁག་གི་ད་རྒེད་འོག་བཀའ་དབང་རྒེད་འོག་ཨིན་པས། ཏེ་ཁོ་ར་གི་མཚན་འདི་འབད་བ་ཅིན་བཀྲ་ཤིས་ཚེ་རིང་འབྲུག་པ་ཟེར་ཞུཝ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་བཀྲ་ཤིས་ཚེ་རིང་འབྲུག་པ་གི་ཁ་ཐུག་ལས་ད་དང་པ་ཁྱོད་ར་གི་ངོ་སྤྲོད་ཅིག་གསལ་ཏོག་ཏོ་སྦེ་ཏེ་ད་ངོ་སྤྲོད་ཕུལ་བའི་ཁར་ལུ་དེ་ལས་ནཱ་ལས་ཕར་ཁྱོད་ར་གི་ལོ་རྒྱུས་ཚུ་གསལ་ཏོག་ཏོ་སྦེ་ཞུ་འབདཝ་ད་སྤྱིར་བཏང་ང་བཅས་ར་གི་ཏེ་འབྲུག་རྒྱལ་ཁབ་ཀྱི་རྫོང་ཁག་20་གི་མི་སེར་ལྷག་པར་དུ་ཐིམ་ཕུག་རྫོང་ཁག་གི་མི་སེར་ཆ་ཁྱབ་ཀྱིས་ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་འདི་ནང་གི་ཏེ་ད་རེས་དང་འདོད་ཅན་གྱི་མི་ངོམ་སྦེ་ཐོན་མི་འདི་ཨ་ནི་བཟུམ་ཅིག་ཨིན་པས་ཟེར་མི་ཅིག་ཁོང་གི་སེམས་ཁར་ལུ་འཆར་ཚུགས་ནི་ཨིན་པས། ཏེ་དེ་འབདཝ་ལས་བརྟེན་ཏེ་ད་དང་པ་ཁྱོད་ར་ཁ་ཐུག་ལས་ཏེ་ངོ་སྤྲོད་ཅིག་ཁྱོད་ར་གིས་གསལ་ཏོག་ཏོ་སྦེ་གསུང་གནང་། ལགས་སོ་ལགས། དང་པ་ར་ང་ར་ངོ་སྤྲོད་མ་ཕུལ་བའི་ཧེ་མ་ཏེ་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་ད་རེས་ཏེ་གཞུང་དང་མི་སེར་གྱི་མཐའ་དོན་དང་ཏེ་ལྷག་པར་དུ་ང་བཅས་ར་དང་འདོད་ཅན་གྱི་མི་ངོམ་འདི་ཚུ་གི་དོན་ལུ་སྦེ་ཏེ་ངོ་སྤྲོད་ཀྱི་ལས་རིམ་དེ་བཟུམ་འགོ་འདྲེན་འཐབ་གནང་མི་འདི་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་དང་བཅསཔ་སྦེ་ར་ཏེ་ད་རེས་ང་བཅས་ར་དངོས་མཐོང་གི་ལས་རིམ་ཏེ་གཟིགས་བཞུགས་མི་འབྲུག་གི་མི་སེར་ཡོངས་དང་ལྷག་པར་དུ་ང་བཅས་ར་ཝང་ཚོ་ཆེན་བརྒྱད་ཀྱི་མི་སེར་ལུ་ཏེ་ང་ར་ཧོངས་ལས་ཕྱི་རུ་འདི་སྦེ་ལས་དང་གཟིགས་པ་ལེགས་སོ་ཟེར་ཞུ་གེ་ལགས། ད་ང་ར་གི་མིང་འདི་འབད་བ་ཅིན་ང་ར་མིང་འདི་བཀྲ་ཤིས་ཚེ་རིང་འབྲུག་པ་ཟེར་སླབ་ཨིན་ལགས། ད་ང་ར་སློབ་རིམ་བློ་གསར་ལས་སློབ་རིམ་བརྒྱད་པ་ཚུན་ཚོད་འདི་བདེ་ཆེན་ཆོས་གླིང་སློབ་གྲྭ་ནང་ད་ཡི་ཟེར་ཞུ་ནི་ལགས། དེ་ལས་སློབ་རིམ་དགུ་པ་དང་10་པ་འདི་ལུང་བསྟན་གཙང་པ་སློབ་གྲྭ་ནང་ད་ཡི་ཟེར་ཞུ་ནི་ལགས། དེ་ལས་སློབ་རིམ་11་དང་12་འདི་ཏེ་དབྱངས་ཅན་ཕུག་སློབ་གྲྭ་ནང་ཚན་རིག་ད་ཡི་ཟེར་ཞུ་ནི་ལགས། དེ་ལས་དབྱངས་ཅན་ཕུག་སློབ་གྲྭ་ནང་ལས་ཏེ་མཐར་འཁྱོལ་ཞིནམ་ལས་དེ་ལས་ང་ར་མར་རྒྱ་གར་པུ་ནེ་ལུ་ཏེ་ཌི་ཨེསི་ལོ་ཀོ་ལེཇ་ནང་ལས་ཁྲིམས་ཀྱི་ཤེས་ཚད་སྦྱངས་སྦེ་ཏེ་ད་རེས་ཀྱི་བཟུམ་ཅིག་གི་གནས་སྟངས་ནང་འབད་བ་ཅིན་ཏེ་ཚོགས་སྡེ་ནང་བཅའ་མར་མ་གཏོགས་པའི་ཧེ་མ་ལུ་ཏེ་ང་ར་ཚོང་གི་ལཱ་ཆུང་ཀུ་ཅིག་འབད་དེ་སྡོད་ཡི་ཟེར་ཞུ་ནི་ལགས། ལགས་སོ། ད་ཚེ་རིང་འབྲུག་པ་གིས་ད་ཁྱོད་ར་ངོ་སྤྲོད་འདི་ཚུ་ལེགས་ཤོམ་སྦེ་གསལ་ཏོག་ཏོ་སྦེ་གསུངས་གནང་སྟེ། ད་ཁྱོད་ཀྱི་ད་མཐོ་རིམ་ཤེས་ཚད་འདི་རྒྱ་གར་པུ་ནེ་ཌི་ཨེསི་ལོ་ཀོ་ལེཇ་ཟེར་ང་བཅས་ར་ད་ཁྲིམས་ཀྱི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་བའི་གི་རྗེས་སུ་ད་དེ་ནང་ལས་ཁྱོད་ཀྱིས་ཞི་གཡོག་ནང་ལུ་ཡང་སྒེར་སྡེ་ནང་ལུ་དེ་བཟུམ་གྱི་ཕྱག་ལཱ་འདི་ཚུ་ནང་ལུ་གོ་སྐབས་ག་ཅི་ནང་ཕྱག་ལཱ་མཛད་ཅི་ག་ད་ཁྱོད་ར་གི་ཉམས་མྱོང་གི་ཁ་ཐུག་ལས་ཅིག་འདྲི་ཅིག་འབད་བ་ཅིན། ལགས་སོ་ལགས། ད་ང་གིས་ད་གཞུང་གཡོག་ནང་འདི་ཕྱག་མ་ཞུ་ཟེར་ཞུ་ནི་ལགས། དེ་ཨིན་རུང་ཚོང་ལཱ་ཅིག་འབད་དོ་ཡི་ལགས། ད་ད་རེས་ནངས་པ་གི་གནས་སྟངས་ལུ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་དམངས་གཙོ་གི་རིང་ལུགས་ཏེ་འགོ་གཞི་བཙུགས་འབད་ཞིནམ་ལས་ལོ་ངོ་བཅུ་ཕྲག་གཅིག་ལས་བརྒལ་མ་འགྱོ་ལགས། ཏེ་གཞུང་ཡང་གཉིས་ལས་བརྒལ་མ་སོང་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་ནམ་དུས་ལུ་ཏེ་གཞུང་ལུ་ཚ་གྱང་ཆེ་ཤོས་འདི་ར་ཏེ་ང་བཅས་ར་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཨིན་མས་པ་ལགས་སྨོ། ཏེ་ཨ་ནི་འབདཝ་ད་ཏེ་ང་ར་ཡང་ཏེ་ད་གཞུང་ལུ་ཚ་གྱང་བཀལ་མི་ཅིག་མེན་པར་གཞུང་གི་ད་དཀའ་ངལ་སེལ་མི་ཅིག་གི་གྲངས་སུ་ལུ་ཚུད་མི་ཚུགས་ག་ཟེར་མནོ་སྟེ་སྦེ་ཏེ་ད་ང་ར་གིས་འབད་རུང་ང་ར་ཚོང་ལཱ་ཅིག་འབད་ཞིནམ་ལས་ཏེ་གཞུང་གི་ཕྱག་ལཱ་འདི་གཞུང་གི་ནང་འདི་ལཱ་འབད་ར་མ་འབད་ཟེར་ཞུ་ནི་ཨིན་ལགས། སྒེར་སྡེ་ནང་ལུ་ཡང་མ་འབད། ད་སྒེར་སྡེ་ནང་ཡང་མ་འབད་ལགས། ཁྱོད་ར་ཚོང་ལཱ་ཚོང་ལཱ་ཅིག། ཚོང་ལཱ་ཆུང་ཀུ་ཅིག་འབད་དེ་སྡོད་ཡི་ལགས། ལགས་སོ། བཀའ་དྲིན་ཆེ། ད་ཅི་འདི་བཀྲ་ཤིས་ཚེ་རིང་འབྲུག་པ་འདི་ད་གཟིགས་གནང་མི་ཚུ་གིས་ཏེ་ད་ལེགས་ཤོམ་སྦེ་ར་གཟིགས་དོ་འོང་། ཏེ་ད་ཁོ་ར་ལོ་དང་ན་ཚོད་ལས་བཅད་དེ་འབད་ཟེར་ཅི་རུང་ད་ལྟོ་ཁྱོད་ར་ཆུང་སུ་ཅིག་ཨིན་པས། ཏེ་དེ་ལས་ད་མར་ལས་མཐོ་རིམ་སློབ་གྲྭ་མཐར་འཁྱོལ་ཞིནམ་ལས་ཏེ་ཁྱོད་ར་གིས་ད་ལྟོ་གསུང་དོ་བཟུམ་སྦེ་ཏེ་ད་གཞུང་གཡོག་ནང་ལུ་ཡང་ཏེ་ང་ཧེ་མ་ལས་ར་ང་བཅས་ར་ན་གཞོན་གྱི་ལཱ་གཡོག་མ་ཐོབ་པའི་གི་དཀའ་ངལ་ཡོད་མི་འདི་ཁར་ལུ་དོ་རུང་ཁྱོད་ཀྱིས་འདི་ནང་ལུ་བཅའ་མར་ཅིག་གཏོགས་དོ་འབད་ཅིག་འབད་བ་ཅིན་ཏེ་ད་ཚ་གྱང་ཐེབས་ཅིག་ཏེ་ད་བཀལ་ནི་ཨིན་པས་ཟེར། ཏེ་གོ་སྐབས་མ་ལེན་པར་ཏེ་ད་ད་རེས་ང་བཅས་ར་ཚོགས་སྡེ་གི་ནང་ལུ་ཁྱོད་ཀྱིས་ཏེ་འདི་ནང་གི་དང་འདོད་ཅན་གྱི་མི་ངོམ་སྦེ་ཐོན་འབདཝ་ད་ལུ་ཏེ་ཁྱོད་ར་གིས་འདི་དེ་སྦེ་ཐོན་དགོ་མི་འདི་ག་ཅི་གི་མནོ་བསམ་ཅིག་བཏང་སྟེ་གིས་སྦེ་ཁྱོད་ད་རེས་དང་འདོད་ཅན་གྱི་མི་ངོམ་སྦེ་ཐོན་ཐོནམ་ཨིན་ན། ཨ་ནེམ་ཅིག་ག་ཅི་སྨོ་ཟེར་བ་ཅིན་ད་ང་ར་གིས་ད་ཞུ་དོ་བཟུམ་སྦེ་ར་ཁྱོད་ར་ལོ་དང་ན་ཚོད་འབད་རུང་ད་ལྟོ་ཆུང་ཀུ་ཨིན་པས། ཏེ་ད་གོ་སྐབས་གཞན་ཁ་ལས་ཕར་ཡང་མ་ལེན་པར་ཏེ་ད་དེ་བཟུམ་མའི་གི་གོ་སྐབས་འདི་ད་ནམ་ར་ལེན་རུང་ལེན་ནི་གི་དུས་ཚོད་ཅིག་འདུག། ཨིན་རུང་ད་རེས་ཁྱོད་ཀྱིས་ཨ་ནི་སྦེ་གདོང་བཟང་སྟེ་ཐོན་འོང་མི་འདི་ཏེ་ད་ཨ་ནི་བཟུམ་ཅིག་གི་གོ་སྐབས་ལེན་དགོ་མི་འདི་དོན་དག་ག་ཅི་ཨིན་ན་ཅིག་ང་བཅས་ལུ་ད་ཅིག། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་གི་དམངས་གཙོའི་རིང་ལུགས་འདི་ཏེ་ད་ཅི་གོང་ལུ་ཡང་ཞུ་ཡི་སྨོ་ལགས། ཏེ་བཙུགས་ཏེ་ཏེ་ད་ལོ་ངོ་བཅུ་ཕྲག་གཅིག་ལས་བརྒལ་མ་འགྱོ་ལགས། ཏེ་ང་བཅས་རའི་དམངས་གཙོའི་རིང་ལུགས་འདི་ཏེ་གནམ་ལོ་2008ལུ་ཏེ་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་རྩ་བ་ལས་སྦེ་ང་བཅས་ར་འབྲུག་མི་ཚུ་ལུ་ཏེ་གསོལ་རས་སྦེ་གནང་གནངམ་ཨིན་ལགས། ཏེ་གསོལ་རས་སྦེ་གནངམ་ད་ང་བཅས་འབྲུག་མི་ཚུ་གི་འགན་ཁུར་ཡོདཔ་སྨོ་ལགས། ད་ང་བཅས་ར་འགན་ཁུར་འདི་ཏེ་ད་གསོལ་རས་འདི་ད་དཔྱེ་སྦེ་ཞུ་བ་ཅིན་ཏེ་སྦྱིན་པ་བཏང་མི་ཡོད་རུང་སྦྱིན་པ་ལེན་མི་མེད་པ་ཅིན་ཏེ་སྦྱིན་པའི་གྲངས་སུ་མི་ཚུད་པས་སྨོ་ལགས། ཏེ་དེ་བཟུམ་ཅིག་སྦེ་ད་མི་དབང་མངའ་བདག་རིན་པོ་ཆེ་གིས་ཡང་གསེར་ཁྲི་རྩ་བ་ལས་སྦེ་ང་བཅས་ལུ་གསོལ་རས་སྦེ་གནང་སྟེ་འབད་རུང་ད་ང་བཅས་ར་མི་སེར་གྱིས་ཏེ་མ་ལེནམ་འདྲཝ་ཅིག་འབད་བ་ཅིན་ཏེ་གཞན་རྒྱལ་ཁབ་ཀྱི་མི་ཅིག་འོང་སྦེ་ཏེ་ལེན་ཐབས་འདི་རྩ་ལས་མེད་ཟེར། ཏེ་ཅིག་འདི་དེ་གི་མནོ་བསམ་བཏང་སྟེ་ད་ང་གིས་འབད་རུང་འགན་ཁུར་ཅིག་འབག་གེ་ཟེར་མནོ་བསམ་བཏང་སྟེ་བཅའ་མར་གཏོགས་པས་ཟེར་ཞུ་ནི་ཨིན་ལགས། ཏེ་ཅིག་འདི་ད་གོང་ལུ་ཞུ་དོ་བཟུམ་སྦེ་ར་ཨིན་མས། ཏེ་ད་ང་ར་འབད་རུང་ད་ཤེས་ཚད་འདི་འབད་རུང་ད་ཁྲིམས་ཀྱི་ཧོང་ཏ་ལས་འབད་འབད་ནི་འདི་གིས་ད་རྒྱལ་ཡོངས་ཚོགས་སྡེ་གི་ཕྱག་ལཱ་ར་འབད་རུང་ཏེ་ད་ཁྲིམས་བཟོ་དང་བསྐྱར་ཞིབ་ཀྱི་འབད་ནི་འདི་གིས་ཏེ་ང་གིས་ད་ང་ར་གིས་ཧ་མི་འདི་དང་ད་མཐུན་སྦེ་ང་གིས་འདི་ནང་ལུ་ཕྱག་ཅིག་ལེགས་ཤོམ་སྦེ་ཞུ་ཚུགས་ནི་མས་ཟེར་མནོ་བསམ་བཏང་སྟེ་ཏེ་བཅའ་མར་གཏོགས་མི་གཉིས་པམ་འདི་དེ་ཨིན་ཟེར་ཞུ་ནི་ཨིན་ལགས། དེ་ལས་གསུམ་པ་ཟེརཝ་ད་ལུ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ག་ཏེ་ལུ་ར་འབད་རུང་རྒྱལ་ཡོངས་ཀྱི་གསལ་བཤད་ག་ཏེ་ར་གནང་སྟེ་འབད་རུང་ང་བཅས་ར་ན་གཞོན་འདི་ང་བཅས་ར་གི་མ་འོངས་པ་ཨིན་ཟེར་ལགས། ང་བཅས་ར་ན་གཞོན་འདི་ཚུ་གིས་བཅའ་མར་གཏོགས་དགོ་ཟེར། ཏེ་ནམ་ར་འབད་རུང་དེ་སྦེ་གསུངམ་དང་གསུང་བཞིན་དུ་ཡོད་ནི་འདི་གིས་ཏེ་ང་ར་ཡང་ན་གཞོན་ཅིག་འབད་ནི་འདི་གིས་ཏེ་ད་ད་ལྟོ་ད་ལོ་ན་ཚོད་ལས་འབད་རུང་ཏེ་ད་འདི་ནང་ལུ་བཅའ་མར་གཏོགས་ཏེ་འབད་བ་ཅིན་ཏེ་ད་ཆུང་ཚེ་རྟ་དང་མ་འགྲན། སྦོམ་ཚེ་སྒ་ཆས་རྐྱབ་མི་ཤེས་ཟེར་སླབ་དོ་བཟུམ་སྦེ་ད་ལྟོ་ལས་ར་ད་གོམས་འདྲིས་མ་ཚུགསཔ་འདྲཝ་ཅིག་འབད་བ་ཅིན་ཤུལ་ལས་འདི་ཏེ་ད་སེམས་ཀྱིས་ལྕོགས་རུང་འབུངས་ཀྱིས་མ་ལྕོགས་པར་ཏེ་རྒྱལ་ཁབ་ལུ་ཕྱག་ཅིག་ཞུ་མི་ཚུགས་ནི་མས་ཟེར་མནོ་བསམ་བཏང་སྟེ་ད་རེས་ལས་བཅའ་མར་གཏོགས་མི་འདི་དེ་ཨིན་ཟེར་ཞུ་ནི་ཨིན་ལགས། ཏེ་དམངས་གཙོའི་རིང་ལུགས་འདི་ཏེ་ད་ང་བཅས་ར་མི་སེར་གྱི་གཞུང་འབད་ནི་འདི་གིས་མི་སེར་དང་གཅིག་ཁར་ག་དེ་དྲག་དྲག་ཏེ་ག་དེ་དྲག་དྲག་ཏེ་མི་སེར་དང་གཅིག་ཁར་འབྲེལ་བ་འཐབ་ནི་འདི་ཁག་ཆེཝ་ལས་བརྟེན་ཏེ་ད་ཤུལ་ལས་ཏེ་འབུངས་ཀྱིས་མ་ལྕོགས་རུང་སེམས་ཀྱིས་ལྕོགས་རུང་འབུངས་ཀྱིས་མི་ལྕོགས་པས་ཟེར་མནོ་སྟེ་སྦེ་ཏེ་ད་བཅའ་མར་གཏོགས་མི་ཅིག་དེ་ལས་ཨིན་ཟེར་ཞུ་ནི་ཨིན་ལགས། བཀྲ་ཤིས་ཚེ་རིང་འབྲུག་པ་གིས་ཁྱོད་ད་ཅི་འདི་ཁྱོད་ར་ད་རེས་བཅའ་མར་གཏོགས་དགོ་མི་འདི་ད་ན་གཞོན་འདི་ཚུ་གི་དཀའ་ངལ། དེ་ལས་འདི་དང་འདྲཝ་སྦེ་ད་གཞན་མི་ལེ་ཤ་ཅིག་ར་དེ་སྦེ་ད་ལྟོ་ཁྱོད་རའི་ཁ་ཐུག་ལས་དེ་སྦེ་གསུངམ་ཨིན་པས། ད་དང་པ་ཨ་ནི་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་གྱི་ཐད་ཁར་ལྷོདཔ་ད་གི་འདི་ད་ཁྱོད་ར་གིས་གལ་སྲིད་ཨ་ནི་ནང་ལུ་ཏེ་ད་གོ་སྐབས་ཐོབ་སྟེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཨ་ནི་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཁྱོད་ཀྱི་ཁ་ཐུག་ལས་འབད་བ་ཅིན་ག་ཅི་ནང་ལུ་འདུག་ག། ག་དེ་སྦེ་སེལ་དགོཔ་བཟུམ་ཅིག་སྦེ་མཐོངམ་མས་ག། སྲིད་བྱུས་ག་ཅི་བཟུམ་ཅིག་སྟོན་དགོཔ་ཁག་ཆེ་ནི་ཨིན་མས་ག། ད་ལྟོ་ལཱ་གཡོག་མ་ཐོབ་པར་སྡོད་མི་འདི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་ཟེར། ད་ང་བཅས་ར་གཞུང་གི་ཁ་ཐུག་ལས་ཨིན་རུང་སྒེར་གྱི་ཁ་ཐུག་ལས་ཨིན་རུང་ལཱ་གཡོག་འདི་ཡོད་ཟེར། དེ་སྦེ་ར་ཨིན། དེ་འབདཝ་ད་ལོགས་ཅིག་ཁ་ཐུག་ལས་ན་གཞོན་ལཱ་གཡོག་མེད་པའི་དཀའ་ངལ་འདི་ར་ཏེ་ད་བྱུང་སྟེ་འདི་ར་ཨིན་པས། ཨ་ནི་ཅིག་ཁྱོད་ཀྱིས་ག་དེ་སྦེ། ལགས་སོ་ལགས། མ་པ་ད་ང་བཅས་ར་གིས་ད་ཅི་གོང་ལུ་ཞུ་དོ་བཟུམ་ར་ཨིན་ལགས། ཏེ་ད་ན་གཞོན་འདི་ཚུ་ཏེ་ད་ལཱ་གཡོག་མ་ཐོབ་པའི་དཀའ་ངལ་འདི་ཡོད་ལགས། ཨིན་དེ་འབད་རུང་ད་ང་རྒྱལ་ཡོངས་ཚོགས་སྡེ་ཅིག་ནང་ལུ་བཅའ་མར་གཏོགས་རྒྱལ་ཡོངས་ཚོགས་སྡེའི་འཐུས་མི་འབདཝ་ད་ལུ་ད་ལཱ་གཡོག་གི་ད་དཀའ་ངལ་འདི་སེལ་གེ་ཟེར་སླབ་ནི་གི་འོས་འབབ་སྦེ་མེད། ང་སླབ་སྦེ་མི་རུང་ལགས། ཨིན་དེ་འབད་ས་ཅིག་རུང་ད་ང་བཅས་ར་ད་ལྟོ་འབྲུག་རྒྱལ་ཁབ་ཀྱི་གནས་ཚུལ་ནང་འབད་བ་ཅིན་ད་ང་བཅས་གཞུང་གི་འདི་ད་དང་ཅ་ཏེ་རྒྱང་མཐོང་ནང་མཇལ་ཏེ་འབདཝ་ད་ཏེ་ལཱ་གཡོག་འདི་ཏེ་མ་ལང་ལངམ་སྦེ་ཡོད་ཟེར་དེ་སྦེ་གོ་ཡི་ལགས། ཨིན་དེ་འབད་རུང་ད་ང་ར་མཉམ་རོགས་འདི་ཚུ་དང་གཅིག་ཁར་ཕྱད་འབདཝ་ད་ལུ་ཏེ་ད་གཡོག་ཐོབ་ཅི་ག་ཟེར་དྲིཝ་ད་གཡོག་མ་ཐོབ་ཟེར། ཏེ་གཡོག་མ་ཐོབ་པའི་རྒྱུ་མཚན་འདི་ག་ཅི་སྨོ་ཟེར་དྲིཝ་ད་ཏེ་ཉམས་མྱོང་གིས་སྦེ་མ་ཐོབ་ཟེར་དེ་སྦེ་གོ་ཡི་ལགས། ད་ང་བཅས་ར་རྒྱལ་ཁབ་ནང་ད་རེས་ནངས་པ་གནས་སྟངས་བཟུམ་ཅིག་འབད་བ་ཅིན་འདི་ཏེ་ད་ཉམས་མྱོང་འདི་ར་ཡོད་པ་ཅིན་ཤེས་ཚད་འདི་མེད་རུང་ཁྱད་མེདཔ་བཟུམ་ཅིག་གི་སྣང་བ་དེ་སྦེ་འཆར་འོང་མས་ཟེར་ཞུ་ནི་ཨིན་ལགས། གཅིག་འདི་དེ་ལགས། གཅིག་འདི་ད་ང་བཅས་ར་གཞུང་དང་ད་མི་སེར་ཟེར་རུང་འདྲ། ད་སློབ་ཕྲུག་ཟེར་རུང་འདྲ། ན་གཞོན་ཟེར་རུང་འདྲ། ད་ཨ་ནི་བར་ན་ལུ་ང་བཅས་ཀྱི་ད་བར་ན་ལུ་ད་ཀོ་མིའུ་ནི་ཀེ་ཤཱན་གེབ་ཟེར་སླབ་འོང་སྨོ་ལགས། ཨིང་སྐད་ནང་འབད་བ་ཅིན་ད་བརྡ་འཕྲིན་སྤྲོད་ལེན་འདི་ཨ་ཙི་ཉུང་སུ་ཅིག་འགྱོཝ་མེན་ན་ཟེར་མནོཝ་མས་ལགས། ད་ང་བཅས་ར་རྒྱལ་ཁབ་འདི་ཡར་རྒྱས་འགྱོ་བའི་རྒྱལ་ཁབ་ཅིག་འབདཝ་ད་ལུ་ད་ང་བཅས་ནང་ལུ་ཏེ་གཞན་འདི་ལག་ཤེས་དང་འབྲེལ་བའི་གི་ལཱ་གཡོག་འདི་ཏེ་མངམ་འོང་དགོ་པས་ལགས། འདུག་ཡང་འདུག་ཨིན་ཨིན་པས་ལགས། ད་ང་བཅས་ར་ཏེ་སོ་ནམ་པ་སོ་ནམ་གྱི་ཕྱག་ལཱ་མཛད་མི་ཡང་འདུག། ད་རེས་ནངས་པ་ན་གཞོན་རྒྱགས་ཚད་འདུག་ལགས། དེ་ཚུ་ལུ་ཡང་ང་རང་ཡིད་ཆེས་ཡོད་ལགས། ང་རང་ཁ་ཐུག་ལས། ད་དེ་བཟུམ་སྦེ་གཞུང་གིས་ད་ན་གཞོན་ཚུ་ལུ་གོ་བརྡ་ལེགས་ཤོམ་སྦེ་ད་ཨ་ནི་བཟུམ་གྱི་སྐོར་ལས་ལཱ་གཡོག་ཨ་ནི་བཟུམ་ཡོད་ཟེར། ང་བཅས་ར་རྒྱལ་ཁབ་ནང་ལག་ཤེས་དང་འབྲེལ་བའི་ལཱ་གཡོག་ཨ་ནི་བཟུམ་ཡོད་ཟེར་ཧེ་མ་ལས་ར་ཏེ་གཞུང་གིས་སྦེ་ན་གཞོན་འདི་ཚུ་ལུ་ཏེ་གོ་བརྡ་སྤེལ་ད་པ་ཅིན་ད་ལྟོ་ཏེ་ད་གཡོག་ཡོད་དེ་འབད་རུང་བཅའ་མར་གཏོགས་མི་མི་འགྱོ་ནི་བཟུམ་སྦེ་ཚོརཝ་མས་ལགས། ད་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་ད་ཤེས་ཚད་ཡོད་དེ་འབད་ས་ཅིག་རུང་ར་ཉམས་མྱོང་མེདཔ་འདྲཝ་ཅིག་འབད་བ་ཅིན་གོ་སྐབས་མ་ཐོབ་མི་ཅིག་འདི་ཨིན་པས་ཟེར། ཏེ་འདི་ད་ང་ར་གིས་ཨིན་ན་མེན་ན་འདི་ད་ང་ར་གིས་ཞུ་ནི་མེད། འདི་ད་ཁྱོད་ར་གིས་གསུངམ་ད་ཏེ་རོགས་གཟིགས་གནང་མི་ཆ་ཁྱབ་ཀྱིས་མཁྱེན། ཏེ་གཅིག་འདི་ང་བཅས་ར་ད་ཤེས་ཚད་ཉམས་མྱོང་ཡང་ཡོད། ཏེ་ཤེས་ཚད་ཡོད་དེ་འབད་དེ་འབད་ས་ཅིག་རུང་ད་སྐུ་གི་ཚད་གཞི་ཅིག་གིས་ད་རེས་ནངས་པ་ ད་ཁྱོད་ར་གིས་ག་དེམ་ཅིག་མཁྱེན། ང་བཅས་ར་པར་སེན་ཊེཇ་ཨ་ནེམ་ཅིག་མེདཔ་འདྲཝ་ཅིག་འབད་བ་ཅིན་ཡར་ཤོརཊ་ལིསཊ་ཟེར་ཡར་འདི་ད་ཕར་གདམ་འཐུ་འབད་བའི་གི་མི་ངོམ་ཨ་ནེམ་ཅིག་དགོ་ཟེར་གདམ་འཐུ་འབད་བའི་གི་ཏེ་འདི་གི་གྲངས་སུ་ར་མི་ཚུད་པས་ཟེར། ཏེ་ད་མཐོ་རིམ་ཤེས་ཚད་ཨིན་རུང་འདྲ་སློབ་རིམ་10པ་12ཏེ་15གི་ཤེས་ཚད་ག་ཅི་ཤེས་ཚད་ག་དེམ་ཅིག་འབད་མི་དགོ་དེ་འབད་དེ་འབད་ས་ཅིག་ར་སྐུ་གི་ཚད་གཞི་འདི་ཤེས་ཚད་འདི་འདུག། སྐུ་གི་ཚད་གཞི་འདི་མིན་འདུག། ད་ཨ་ནི་འབད་བའི་སྒང་ལས་ཨ་ནི་གི་ཅིག་སྲིད་བྱུས་ད་ཁྱོད་འདི་ནང་ལུ་གོ་སྐབས་ཐོབ་སྟེ་ཡར་སོང་པ་ཅིན་ཨ་ནི་གི་སྲིད་བྱུས་ཅིག་ག་དེ་སྦེ་མནོ་བསམ་བཏངམ་མས་གོ། ལགས་ལགས། ད་དེ་གི་སྐོར་ལས་འདི་ད་ལྟོ་ད་ང་ར་བཅའ་མར་གཏོགས་ནི་ཟེར་མནོ་བསམ་བཏངམ་མ་གཏོགས་ད་དེ་གི་སྐོར་ལས་ད་ལྟོ་མནོ་བསམ་ཡང་མ་བཏང་ལགས། བཏང་ནི་འདི་ཨིན་དེ་འབད་ས་ཅིག་རུང་ད་སྐུ་གི་ཚད་གཞི་འདི་ཏེ་བལྟ་དགོཔ་འདི་གལ་ཆེ་ལགས། ཨིན་རུང་ཏེ་ད་གཞུང་གི་ཕྱག་ཞུ་ནི་མས་སྨོ་ལགས། དེ་འབདཝ་ད་ལུ་ད་གཞུང་གིས་ཐུགས་བསམ་ཅིག་བཞེས་དགོ་ལགས། ཏེ་སྐུ་གི་ཚད་གཞི་གིས་མ་ལང་སྟེ་འབད་རུང་འབྲུག་གི་མི་སེར་ར་ཨིན་ལགས། ཏེ་ཨ་ལུ་ངོ་སོ་ཕ་མའི་སྒོ་ཁར་ར་ཨིན་ལགས། ཏེ་སྐྱིད་སྡུག་འདི་གཞུང་གིས་ར་གཟིགས་དགོ་ལགས། ཏེ་ཨ་ནི་འབདཝ་ད་ལུ་ད་གཞུང་གིས་འབད་རུང་མ་པ་ཏེ་ལཱ་གཡོག་རྒྱགས་ས་ཡོད་ཟེར་མས་ལགས། ཏེ་མ་པ་ཡོད་ཡོད། ཏེ་ན་གཞོན་འདི་ཚུ་ཕར་ལས་མར་ཕྱི་རྒྱལ་ཁབ་ལས་མར་བཏང་སྟེ་ལགས། གཞུང་གིས་ཐུགས་བསམ་བཞེས་ཏེ་སྦེ། ཏེ་ཨ་ནི་འབདཝ་ད་ད་སྐུ་གི་ཚད་གཞི་ལུ་འདི་ཏེ་ད་ཤེས་རིག་མཐོ་རིམ་ཤེས་ཚད་འདི་ར་ཡོད། ཡང་ཅིན་ཀི་ལཱསི་11དང་12ཀྱི་ཉམས་མྱོང་ཡོད་དེ་འབད་རུང་ད་ཨིང་སྐད་ནང་ཞུ་བ་ཅིན་གེ་རེ་ཌིང་ཟེར་མས་པ་སྨོ་ལགས། ད་ཧེ་མ་ཧོ་མི་འདི་ཚུ་ཧེ་མ་བཏང་ཤུལ་མ་ཡོང་མི་འདི་ཚུ་ཤུལ་མ་བཏང་སྟེ་འབད་རུང་མ་བཏུབ་ཅིག་མིན་འདུག་ཟེར་མནོཝ་མས་ལགས་ང་ར་གིས་འདི། ད་འདི་ཨ་ནི་བཟུམ་ཅིག་གི་སྲིད་བྱུས་ཅིག་བརྩམས་འདྲཝ་ཅིག་འབད་བ་ཅིན་ཕན་ཐོགས་ནི་ཨིན་པས་ཟེར། ད་ཅི་ད་ན་གཞོན་གྱི་ཁ་ཐུག་ལས་ར་ཞུ་དགོ་པས། ད་ད་ལྟོ་ཁྱོད་ར་ཏེ་ད་ན་གཞོན་ནང་ལུ་གཙོ་བོ་བཏོན་ཏེ་གིས་སྦེ་ད་ཚོགས་སྡེ་གི་ནང་ལུ་ཐོབ་ཆོགཔ་འདྲཝ་ཅིག་འབད་བ་ཅིན་འདི་བཟུམ་མའི་གི་ད་མི་སེར་ལུ་ཕན་ཐོགས་པའི་གི་ཏེ་ད་གོང་འཕེལ་གྱི་ནང་ལུ་ཏེ་འདི་ད་ཁྱེད་སྲིད་ཚོགས་ནང་མེད་ནི་འདི་གིས་ཏེ་ཁྱོད་ར་གིས་ག་དེམ་ཅིག་ད་ཅི་ད་གསུངས་གནང་སྟེ་ཨིན། དེ་ར་འབད་དེ་འབད་ས་ཅིག་རུང་ར་ཏེ་ད་ཁྱོད་ར་གིས་ད་ཚུན་ཚོད་ཏེ་ད་ན་གཞོན་ལུ་གཙོ་བོ་བཏོན་མི་ཅིག་འབདཝ་ད་ལུ་ད་ན་གཞོན་ང་བཅས་ར་ལཱ་གཡོག་མེད་པའི་གི་དཀའ་ངལ་འདི་ཕར་སྦེ་ར་བཞག་ད་ད་རེས་གཡུས་སྒོ་ནང་ལས་ཕར་ན་གཞོན་ཆ་ཁྱབ་ཏེ་གཡུས་ཁ་ལས་ཕར་སྡོད་མ་བཏུབ། ཏེ་ཁྲོམ་ག་ཡོད་ས་གི་ས་གོ་ནང་ལས་ཕར་ར་འོང་། ཏེ་དེ་ལས་ད་ཐིམ་ཕུག་བཟུམ་ཅིག་འབད་རུང་ཏེ་ཁྲོམ་སྡེ། ཏེ་དེ་ལས་དེ་མེན་པའི་གི་ང་བཅས་ཀྱི་རྫོང་ཁག་གི་ཁྲོམ་སྡེ་འདི་ཚུ་ནང་ལས་ཕར་ན་གཞོན་འདི་ཚུ་གིས་ཏེ་ཁྱབ་སྟེ་གིས་སྦེ་ཏེ་ད་ལོ་རྒྱུས་ཉན་པ་ཅིན་ཏེ་གཡུས་ཁ་ལས་ཕར་སྡོད་ནི་ལུ་སྤྲོ་བ་མེདཔ་བཟུམ་ཅིག་སྦེ། ད་ཨ་ནི་བཟུམ་གྱི་སྲིད་བྱུས་འདི་ཚུ་ཁྱོད་ར་གི་ཁ་ཐུག་ལས་ཏེ་ད་ཚོགས་སྡེ་ནང་ལུ་ལྷོད་པ་ཅིན་མ་པ་ཁྱོད་ཀྱིས་ད་ཅི་ང་ཞུ་མི་འདི་ཁྱོད་ཀྱིས་འདི་བཟུམ་འབད་ཐབས་འདི་མིན་འདུག། དེ་འབདཝ་ད་སྲིད་བྱུས་བརྩམ་ནི་དང་ཁྲིམས་བརྩམས་ཏེ་གིས་སྦེ་འདི་བཟུམ་མའི་གི་སྲིད་བྱུས་ལམ་ལུགས་བཟོ་ནི་འདི་ཚོགས་སྡེ་གི་ཏེ་ཆ་རྐྱེན་ཨིན་མས་པ། ད་ཨ་ནི་འབདཝ་ད་ཨ་ནི་བཟུམ་མའི་གི་ན་གཞོན་འདི་ཚུ་ད་རང་གི་གཡུས་སྒོ་ནང་ར་རང་གི་གྲོང་གསེབ་ནང་ར་རང་གི་ཕམ་དང་གཅིག་ཁར་ར་རང་གི་བསམ་ས་གཞི་འདི་ར་བཅོས་ཏེ་གིས་སྦེ་འདི་ནང་ལུ་ལེགས་ཤོམ་སྦེ་སྡོད་ཚུགས་པའི་གི་སྲིད་བྱུས་ཅིག་འདི་ཁྱོད་ཀྱིས་ག་དེ་སྦེ་མནོ་བསམ་མནོ། ལགས་སོ་ལགས། ད་མ་གཞི་འདི་ཨིན་ལགས། ང་བཅས་ར་ད་ཐིམ་ཕུག་འདི་ཨིན་རྒྱལ་ས་ལྟེ་བ་ཅིག་ཨིན་ལགས། ཏེ་ག་ཅི་ར་གོ་སྐབས་ག་ཅི་ར་འབད་རུང་ཏེ་ནཱ་མང་སྟེ་གིས་ན་གཞོན་མང་ཤོས་ར་ནཱ་ཡོད་ལགས། ཏེ་ང་བཅས་ར་གི་ཐིམ་ཕུག་གི་མི་རློབས་འདི་འབད་བ་ཅིན་ཏེ་ཚོགས་རྒྱན་བཙུགས་ཆོག་པའི་མི་རློབས་ལགས། ད་ཅི་ང་ར་ཞིབ་འཚོལ་ཆུང་ཀུ་ཅིག་འབད་བལྟཝ་ད་ཏེ་ཚོགས་རྒྱན་བཙུགས་ཆོག་པའི་མི་རློབས་འདི་13570དེ་ཅིག་ལས་བརྒལ་མ་བྱོན་ལགས། དབྱིན་ཟླ་ལྔ་པ་གི་ཏ་རིག་8ཚུན་ཚོད་ཀྱི་གནམ་ལོ་2017གྱི་གྲངས་རྩིས་དང་འཁྲིལཝ་ད་ལགས། ཏེ་ཨིན་དེ་འབད་ས་ཅིག་ར་ད་ཐིམ་ཕུག་ལུ་མི་རློབས་དེམ་ཅིག་ཨིན་ན་ཟེར་བ་ཅིན་དེམ་ཅིག་འདི་མིན་འདུག་ལགས། འབུམ་ལྷག་ཙམ་ཡོད་ལགས། ད་ན་གཞོན་འདི་ཚུ་མ་པ་ད་ཆུང་ཀུ་ཆོས་ཡོན་ཏན་ལྷག་པའི་དུས་ལུ་ར་ཏེ་ང་གཞུང་ལུ་ཕྱག་ཕྱིད་ཞུ་ནི། གཞུང་གི་གཡོག་ཅིག་ནང་འཛུལ་ཏེ་ཕྱག་ཕྱིད་ཞུ་ནི་ཟེར། ང་གཡོག་ཅིག་དགོ་ནི་ཟེར། ཏེ་མནོ་བསམ་དེ་བཟུམ་བཏང་ཞིནམ་ལས་ཏེ་དཔེ་ཆ་འབད་རུང་དེ་སྦེ་ལྟ་རྟོག་འབད་ནི་འདི་གིས་ལགས། ཏེ་མི་གི་བསམ་སྤྱོད་ཡང་སྨོ་ལགས། ད་བསམ་པ་དང་སྤྱོད་པ་འདི་རྟགས་ཐོན་དགོ་པས། ཏེ་མནོ་བསམ་ཡང་དེ་བཟུམ་བཏང་བཏངམ་འབད་ནི་འདི་གིས་སྤྱོད་པ་ཡང་དེ་བཟུམ་སྦེ་འགྱོཝ་མས་སྨོ་ལགས། ཏེ་ཨ་ནི་འབད་ནི་འདི་གིས་ད་ཁོང་ར་ལུ་འབད་རུང་ད་གཡོག་ཅིག་དགོ་ནི་གི་སེམས་ཡོད་ནི་འདི་གིས་སྦེ་ཏེ་ད་གཡོག་གི་གོ་སྐབས་འདི་མང་ཤོས་ར་ནཱ་ཡོད་ནི་འདི་གིས་ད་ནཱ་ལུ་མ་འོངམ་མས་ལགས། ཨིན་དེ་འབད་ས་ཅིག་རུང་ད་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་ལཱ་འགན་ངོ་མ་འདི་ཅིག་བསྐྱར་ཞིབ་འདི་ཨིན་ལགས། ཏེ་བསྐྱར་ཞིབ་འདི་ཁག་ཆེ་མི་འདི་ད་བསྐྱར་ཞིབ་འདི་ག་ཅི་སྦེ་དགོཔ་སྨོ་ཟེར་བ་ཅིན་ཏེ་ད་ཚད་མཉམ་དང་དགག་བྱ་ཡོད་ག་མེད་ག་བལྟ་ནི་གི་ཅིག་ལགས། དེ་ལས་གཞུང་གི་མི་སེར་གྱི་རེ་འདུན་འདི་ཚུ་འགྲུབ་སོ་ག་མི་སོ་བལྟ་ནི་གི་ཅིག་ལགས། དེ་ལས་ང་བཅས་ཀྱི་གཞུང་གིས་ང་བཅས་ར་རྒྱལ་ཁབ་ཀྱི་ད་ཉེན་སྲུང་འདི་འཐབ་ཚུགས་ག་མི་ཚུགས་པ་ཅིག་བལྟ་ནི་གི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་གི་ཐད་ཁར་འབད་བ་ཅིན་ད་ན་གཞོན་འདི་ཚུ་དེ་སྦེ་འོངམ་ནཱ་ལུ་གནམ་མེད་ས་མེད་བཅའ་མར་གཏོགས་ད་ཐིམ་ཕུག་ལུ་གནམ་མེད་ས་མེད་མི་རློབས་མངམ་སྦེ་བཟོ་འབདཝ་ད་ལུ་ད་ང་བཅས་ར་དགག་བྱ་དང་ཚད་མཉམ་འདི་ལུ་མེདཔ་བཟུམ་ཅིག་སྦེ་དེ་སྦེ་ཚོརཝ་མས་ལགས། ཨིན་དེ་འབད་ས་ཅིག་རུང་ད་ང་བཅས་ར་ཐིམ་ཕུག་ལུ་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་མི་རློབས་མང་མི་འདི་ཅིག་ད་ང་བཅས་ར་ག་ཅི་ར་འབད་རུང་ནཱ་དྲག་པ་ལགས། རྒྱལ་ས་ལྟེ་བ་འབད་ནི་ཐོབ་ལམ་ག་ཅི་ར་འབད་རུང་དེ་འབད་ནི་འདི་གིས་མས་ལགས། དེ་བཟུམ་ཅོག་ར་འཐདཔ་ཅིག་ང་བཅས་ཀྱིས་ཕར་ད་ མཐའ་ཟུར་གྱི་ནང་ལུ་མར་དེ་བཟུམ་སྦེ་ད་ཅོག་ར་འཐདཔ་འདི་ཕར་བཙུགས་དགོཔ་ཟེར་ཞུ་ནི་རྩ་དེ་སྤུ་ལས་མེད་ལགས། ཨིན་དེ་འབད་ས་ཅིག་རུང་ནཱ་ཡོད་མི་བཟུམ་ཅིག་ཕར་ལུ་ཡང་བཙུགས་ཚུགས་པ་ཅིན་ཟེར་མནོ་སྟེ་ཨ་ནི་བཟུམ་གྱི་རེ་བ་ཅིག་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་གྱི་སྲིད་བྱུས་ཅིག། ད་ང་བཅས་ར་གི་ཁྲོམ་གྱི་ས་གོ་ནང་ལུ་ཕར་ད་ན་གཞོན་ཚུ་གིས་ག་ཅི་ལུ་བལྟ་སྟེ་འོངམ་ཨིན་ན་འདི་ཚུ་ཞིབ་འཚོལ་འབད། ཞིབ་འཚོལ་འབད། ད་ཨ་ནི་འོང་ལགས། ཏེ་ད་ཨ་ནི་ཚུ་ཡང་ང་བཅས་ར་གི་གཡུས་སྒོ་ནང་ལུ་ཕར་ཏེ་དེ་ལས་རང་སོ་སོ་གི་ད་གྲོང་གསེབ་ནང་ཨིན་དེ་འབད་ས་ཅིག་རུང་དེ་བཟུམ་གཞི་བཙུགས་འབད་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་དཀའ་ངལ་སེལ་ཚུགས་ནི་ཨིན་པས་ཟེར། གནམ་མེད་ས་མེད་ད་ནཱ་གིས་ཐུགས་བཞེད་ལེགས་ཤོམ་སྦེ་ར་གནང་ནུག། ད་ཅིག་འདི་ད་རུང་ང་བཅས་ར་གི་ད་ནད་ཀྱི་འདི་ད་སློབ་གྲྭ་གི་ཁ་ཐུག་ལས་ཅིག་ཞུ་ནི་སྦེ་ཨིན། ཏེ་ད་སློབ་གྲྭ་གི་ཐད་ཁར་ལྷོདཔ་ད་གི་འདི་ང་བཅས་ར་གི་གཞུང་གི་སློབ་གྲྭ་ཟེར་ནི་མིན་འདུག། སྒེར་གྱི་སློབ་གྲྭ་ཟེར་ནི་མིན་འདུག། ད་སྒེར་གྱི་སློབ་གྲྭ་ཐོནམ་ད་ཁར་རྫོང་ཁག་ཁལ་གཅིག་ག་ཏེ་ལས་ཕར་གཞི་བཙུགས་འབད་དེ་ཡོད། ད་ཨ་ནི་འབདཝ་ད་ད་རེས་མི་གི་ལོ་རྒྱུས་ད་རེས་ང་བཅས་ར་སློབ་གྲྭ་འདི་ཚུ་ལོག་བཀོ་བའི་གི་དུས་ཚོད་འབདཝ་ད་སྨོ་ལགས། ལོག་འཛོམས་པའི་གི་དུས་ཚོད་ཨིན། ཏེ་ཨ་ལུ་སློབ་གྲྭ་ནང་ལུ་བཀོ་འབདཝ་ད་ལུ་ཏེ་མང་ཤོས་ཀྱིས་ར་སློབ་གྲྭ་འདི་ལེགས་ཤོམ་ནང་གདམ་ཁ་རྐྱབ། ཕམ་ཚུ་གིས། ཏེ་ལ་ལུ་ཨ་ལུ་ཁོང་ར་གིས་ཏེ་སློབ་གྲྭ་ལེགས་ཤོམ་ཏེ་ལེགས་ཤོམ་ཨིན་ན་མེན་ན་འདི་ང་ར་གིས་ཞུ་ནི་མེད། དེ་འབདཝ་ད་ཨ་ནི་བཟུམ་མའི་གི་ལོ་རྒྱུས་སླབ་མི་ལེ་ཤ་ཐོནམ་མས་པ། ད་དཔེར་ན་སློབ་གྲྭ་ཨ་ནི་ནང་བཙུགས་ནི་ཟེར་བ་ཅིན་ཏེ་མེན་འདི་ནང་སོ་ཨ་ཕི་ནང་བཙུགས་ནི་ཨིན་ཟེར། ཏེ་ལ་ལུ་ཅིག་ནང་ལུ་སྒེར་གྱི་སློབ་གྲྭ་ཨིན་རུང་གཞུང་གི་སློབ་གྲྭ་ཨིན་རུང་ཅོག་ར་གཅིག་སྦེ་ཨིན་དེ་འབད་ས་ཅིག་རུང་ཨ་ཕི་ནང་ར་དགའ་ཚོར་རྐྱབ་མི་འདི་ག་ཅི་སྨོ་ཟེརཝ་ད་ཨ་ཕི་ནང་དྲག་པས་ཟེར། དཔེ་ཆ་ཨ་ནཱ་དྲག་པས་ཟེར། སློབ་དཔོན་ཨ་ནཱ་དྲག་པས་ཟེར། མཐུན་རྐྱེན་ཨ་ནཱ་དྲག་པས་ཟེར། ཨ་ནི་ནང་ལུ་ཟེར་བ་ཅིན་ཨ་འདི་ཟེར་ཨ་ནི་བཟུམ་སྦེ་སླབ་མི་ཐོནམ་མས། ད་ཨ་ནི་འདི་ཚུ་སྐྱོན་ག་ཅི་ལས་བརྟེན་ཏེ་ད་ལྟོ་ཁྱོད་ར་གི་མཐོང་སྣང་ལུ་སྐྱོན་ག་ཅི་ལས་བརྟེན་ཏེ་མཐོངམ་མས་ག། ལོག་ཤུལ་ལས་དོ་རུང་ཨ་ནི་བཟུམ་མའི་གི་སྲིད་བྱུས་ཅིག་ག་ར་གིས་ཨ་ནི་འདི་བཟུམ་མའི་གི་གོ་སྐབས་ཕར་དང་ཚུར་མེན་པར་འབད་ཞིན་ན་ག་ཏེ་ལུ་འབད་རུང་ཅོག་ར་གཅིགཔ་གཅིག་གི་མནོ་བསམ་བཏང་ཚུགས་པའི་གི་སྲིད་བྱུས་ཅིག་བཟོ་ནི་གི་ཁྱོད་ཀྱིས་ད་ལྟོ་ང་གིས་ཞུ་མི་འདི་ལུ་ཁྱོད་ག་དེ་སྦེ་ཚོརཝ་མས་གོ། ད་ལྟོ་གི་ང་གི་དྲི་བ་འདི་དོན་ཚན་གཅིག་གི་ད་ང་བཅས་ར་ཕམ་ཆ་ཁྱབ་ཀྱིས་ཕམ་ཨིན་རུང་ཨ་ལུ་ཨིན་རུང་སློབ་གྲྭ་གདམ་ཁ་རྐྱབ་འགྱོཝ་མས་པ། ད་རེས་སློབ་གྲྭ་བཙུགས་པའི་དུས་ཚོད་ནང་ལུ་སློབ་གྲྭ་ཨ་ནཱ་མི་དགོ། ང་ཨ་ནཱ་སློབ་གྲྭ་ཨ་ནཱ་བཙུགས་ནི་ཟེར། ཨ་ནི་འབདཝ་ད་སློབ་གྲྭ་འདི་ཚུ་ག་ར་གཅིག་མཚུངས་སྦེ་མི་གི་ཕར་ཨིན་ཚུར་ཨིན་ཟེར་དབྱེ་བ་མ་ཕྱེ་བར་ག་ཏེ་ར་འབད་རུང་གོ་སྐབས་ཐོབ་ཚུགསཔ་སྦེ་ཐོབ་མི་འདི་ལུ་བཏུབ་སྦེ་འབད་ནི་གི་ཁོང་གིས་ཡིད་ཆེས་བསྐྱེད་ཚུགསཔ་ཅིག་ཅོག་ར་གཅིགཔ་སྦེ་མནོ་ཚུགསཔ་ཅིག། ད་ལྟོ་མི་མནོ་བས་པ་ལགས། སློབ་གྲྭ་ཨ་ནི་ནང་མི་དྲག་པས་ལོ། ཨ་ཕི་ནང་དྲག་པས། ཕི་ནང་ཏི་རུ་ག་དེ་ཅིག་བཙུགས་རུང་བཙུགས་ནི་ཟེར། ཨ་ནི་ནང་འདི་ཏི་རུ་ཉུང་སུ་ཅིག་འབད་རུང་འདི་མི་དགོ་ཟེར། ཨ་ནི་བཟུམ་སྦེ་འབདཝ་མས། ད་ཨ་ནི་ཚུ་སྲིད་ཅོག་ར་འདྲ་མཉམ་སྦེ་བཟོ་ནི་གི་ཅིག་ཁྱོད་ཀྱིས་མནོ་བསམ་ག་དེ་སྦེ་བཏངམ་མས། མ་པ་ད་གཞུང་གི་འདི་དང་ཅང་ང་རྒྱང་མཐོང་ད་ཅིག་ཨ་ནི་སྦེ་མཇལ་རྒྱང་མཐོང་ནང་མཇལ་འབདཝ་ད་གཞུང་གིས་ད་གྲེ་ཌིང་ཟེར་བཟོ་ནུག་ལགས། སློབ་གྲྭ་ག་དྲག་པས་ན་ག་ཏེ་རིམ་པ་སྦེ་བཟོ་ནུག་པ་ལགས། ད་དྲག་དྲགཔ་དང་ཞནམ་སྦེ་ད་ཨ་ནི་སྦེ་རིམ་པ་སྦེ་བཟོ་ནུག་ལགས། ད་ཨ་ནི་སྦེ་མཇལ་འབདཝ་ད་ད་མ་པ་ཅིག་འདི་སྲིད་བྱུས་འདི་ད་གཞུང་གིས་མེདཔ་བཏངམ་མེན་ན་ཟེར་ང་ར་གི་དོགས་པ་དེ་སྦེ་ཟཝ་མས་ལགས། ད་ཅིག་བྱ་ལོ་དེ་བ་དེ་བྱ་ལོ་དེ་བ་དེ་སྐྱོ་ལོ་ཟེར་ཏེ་གཞུང་གིས་འབད་རུང་དེ་སྦེ་ཏེ་ཁ་གསལ་ཁ་ཕྱེ་བཏང་མི་ག་ལས་མི་གིས་འབད་རུང་གཞུང་གིས་སླབ་མི་ལུ་མི་གིས་ཆ་མ་བཞགཔ་འདི་མེད་ཟེར་ཞུ་ནི་ལགས། དེ་འབདཝ་ལས་ད་དེ་བཟུམ་གྱི་ལམ་ལུགས་འདི་ད་ང་བཅས་གཞུང་གིས་འབད་རུང་དེ་བཟུམ་གྱི་ལམ་ལུགས་འདི་མ་བཙུགས་པར་ཞིན་ན་སྦེ་ད་དེ་ལུ་སྤྲོ་བ་བསྐྱེད་བཅུག་ནི་གི་ཐབས་ལུགས་འདི་ཏེ་ད་ལེ་ཤ་འདུག་ལགས། ཏེ་ད་དེ་ལུ་རྐྱངམ་ཅིག་མེན་མས་ལགས། ད་ཧེ་མ་ང་བཅས་དཔེ་ཆ་ལྟ་སྡོད་པའི་ནམ་དུས་ལུ་འབད་བ་ཅིན་ད་ཚན་རིག་གི་སློབ་དཔོན་འདི་དེ་དྲག་པས་ལོ་ཟེར། སློབ་གྲྭ་དེ་ནང་གི་སློབ་དཔོན་འདི་དྲག་པས་ལོ་ཟེར། ད་ཚོང་རིག་གི་སློབ་དཔོན་འབད་བ་ཅིན་ཨ་ཕི་དྲག་པས་ལོ་ཟེར། སློབ་དཔོན་ལས་བརྟེན་ཏེ་ད་འགྱོཝ་མེན་ན་ཟེར་ང་ར་གི་སེམས་ཀྱི་དོགས་པ་ཨིན་ལགས། ཏེ་ཨ་ནི་འབདཝ་ད་ཏེ་མ་པ་ད་སློབ་གྲྭ་འདི་ཅིག་དྲག་ཅིག་སྐྱོ་ཟེར་ཏེ་ང་ར་ཧོང་ཏ་ལས་འདི་ཞུ་ནི་རྩ་དང་སྤུ་ལས་མེད་ལགས། ད་ད་རེས་ནངས་པ་གཞུང་གི་སྲིད་བྱུས་འདུག་སྨོ་ལགས། ད་སློབ་དཔོན་འདི་ཚུ་འབད་རུང་ད་ཁོང་ར་གི་ཤེས་ཚད་འདི་ཡར་སེང་འབད་དགོཔ་སྦེ་འདུག་ལགས། ཏེ་ཨ་ནི་འབདཝ་ད་ལུ་ད་དེ་ནང་ལུ་འདི་གནམ་མེད་ས་མེད་ཅིག་ད་འབད་མི་དགོཔ་འོང་ཟེར་ང་ར་གི་མནོ་བསམ་ཨིན་ལགས། ཅོག་ག་ར་ཅོག་ར་གཅིག་སྦེ་ར་མནོ་བསམ་བཏང་དགོ་ཟེར། ད་འདི་ཚུ་གི་སྲིད་བྱུས་ཚུ་ཡང་ལོག་ཁྱོད་ར་གི་ཁ་ཐུག་ལས་ཚོགས་སྡེ་ནང་ལུ་གོ་སྐབས་ཐོབ་སྟེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་ཚུ་ཡང་ཐུགས་བཞེད་གནང་སྟེ་གི་སྦེ་ཕྱག་ལཱ་འདི་ནི་གི་ ད་མནོ་བསམ་འདི་ཡོད་ལགས། ལགས་ལགས་བཀའ་དྲིན་ཆེ། ད་རྒྱལ་ཡོངས་ཚོགས་སྡེ་གི་ཕྱག་འགན་འདི་ཚོགས་སྡེ་ནང་ལུ་འཐུས་མི་སྦེ་བཙག་འཐུ་གྲུབ་སྟེ་ཡར་སོང་པ་ཅིན་དེ་ནང་གི་ཕྱག་འགན་འདི་ཁྲིམས་བརྩམ་ནི་ཅིག་དང་ཏེ་དེ་ལས་བསྐྱར་ཞིབ་འབད་ནི། ཏེ་ཨ་ནི་ཚུ་གི་ཁ་ཐུག་ལས་ད་ཅི་ཁྱོད་ར་གིས་དེ་སྦེ་གསུངས་གནང་སྟེ། ཏེ་ད་ལྟོ་ཚུན་ཚོད་ཁྱོད་ར་གིས་ཏེ་ད་རྒྱལ་ཡོངས་ཚོགས་སྡེ་གི་ནང་ལུ་ཕྱག་ཞུ་སྟེ་ཡོད་མི་མི་ངོམ་འདི་ཚུ་གིས་ཁོང་གི་ཕྱག་ཞུ་ཐངས་འདི་ལུ་ཁྱོད་ཀྱི་ཁ་ཐུག་ལས་ག་དེ་སྦེ་ཚོརཝ་མས་ག། ཚོགས་ཁང་ནང་ལུ་གསུང་གྲོས་གནངམ་ད་ལུ་ག་དེ་སྦེ་ཁྱོད་ཀྱིས་ད་ཨ་ནི་སྦེ་ཁོང་ཚོགས་ཁང་གསུང་གྲོས་གནང་ས་ལུ་ཁྱོད་ར་གིས་མཇལཝ་ད་ཏེ་མཐོང་སྣང་འདི་ཚུ་གསུང་གྲོས་གནང་ཐངས་འདི་ཚུ་ཁྱོད་ར་གིས་ཡིད་ཆེས་འདྲོངས་ཚུགསཔ་མ་ཚུགསཔ་ག་དེ་སྦེ་འདུག་ག། ཨ་ནི་ཚུ་ཁ་ཐུག་ལས་ཅིག་ཏེ་ལོག་ཤུལ་མ་ཁྱོད་ར་འདི་ནང་ས་གོ་འདི་ནང་གོ་སྐབས་ཐོབ་ཆི་ཅིག་འབད་བ་ཅིན་ད་ཨ་ནེམ་ཅིག་མ་བཏུབ་སྦེ་ང་ཧེ་མ་མཐོང་ཡི། ད་ང་གོ་སྐབས་ཐོབ་ཆི་བ་ཅིན་ང་ར་གིས་སྦེ་ཨ་ནི་བཟུམ་ཅིག་ཟེར་མི་ཅིག་ག་དེ་སྦེ་མནོ་ནི་འདུག་གོ། ལགས་སོ་ལགས། ད་ལྟོ་ད་རྒྱལ་ཡོངས་ཚོགས་སྡེ་དང་ཚོགས་འདུ་འབད་རུང་འདྲ་ཨ་ནི་གི་ད་ཚོགས་ཐེངས་འདི་ཚུ་མཇལ་འབདཝ་ད་ཏེ་ནང་ལུ་ཏེ་གནམ་མེད་ས་མེད་འབད་ཐབས་སྦེ་ཨ་ནི་མ་མཇལ་ལགས། ད་གནམ་མེད་ས་མེད་འབད་དགོཔ་སྦེ་མ་མཇལ། ཨིན་དེ་འབད་ས་ཅིག་རུང་ད་རྒྱལ་ཁབ་ཀྱི་ད་ཨིན་དེ་འབད་ས་ཅིག་རུང་ད་འདི་ནང་ལུ་ད་འགྱུར་བཅོས་འདི་ཨ་ཙི་རེ་འོང་ག་འདི་ད་ཞུ་མི་ཤེས་པས་ལགས། ཏེ་ཁོང་གིས་ད་ལྟོ་ཚུན་ཚོད་མཛད་མི་འདི་ཁྱོད་ར་གིས་ཡིད་ཆེས་ད་ ཡིད་ཆེས་ཡོད་ལགས། ཡིད་ཆེས་ཡོད་ཟེར་ཞུ་ནི་ལགས། འདི་ལུ་ད་ ལོག་ཁྱོད་ར་གོ་སྐབས་ཐོབ་ཆི་བ་ཅིན་འདི་ནང་སྲིད་བྱུས་གསརཔ་ད་རེས་ཁོང་གིས་མཛད་མི་འདི་ལས་ལྷགཔ་འདི་ཐབས་ཤེས་སོ་སོ་ཏེ་འདི་བཟུམ་མནོ་བསམ་བཏང་ནི། ད་ལྟོ་གི་རིང་ལུ་འབད་བ་ཅིན་འདི་ད་དེ་བཟུམ་གསརཔ་བརྩམ་དགོ་པའི་གི་ཨ་ནི་ཡང་མ་མཐོང་ལགས། ད་ང་བཅས་ར་ཏེ་ད་མི་རློབས་ལས་འབད་རུང་ཨ་ཙི་ཙི་ར་སྦེ་ཏེ་རྒྱལ་ཁབ་སྦེ་ཆུང་ཀུ་ཅིག་སྦེ་འབདཝ་ད་ཏེ་ཞུ་དགོཔ་བྱ་དགོཔ་འདི་མ་པ་ཐོན་འདི་ཐོནམ་མས། དེ་འབད་རུང་གཞན་རྒྱལ་ཁབ་བཟུམ་ཅིག་དེམ་ཅིག་མ་ཐོན་འབདཝ་ད་ད་སྲིད་བྱུས་འདི་ཚུ་ལུ་འདི་ད་འགྱུར་བཅོས་འདི་འབད་དགོཔ་མ་མཇལ་ལགས། ད་ལྟོ་ཡོད་མི་འདི་གིས་ར་ཡོད་མི་འདི་གིས་ད་ལྟོ་བཏུབ་སྦེ་ར་མཐོང་ཡི་ལགས། ལགས་སོ་ལགས་སོ། ད་ཁྱོད་ར་ཐིམ་ཕུག་རྫོང་ཁག་གི་མི་སེར་འདི་ཚུ་དང་གཅིག་ཁར་ལུ་གོམས་འདྲིས་ལྟ་སྐོར་རེ་འབད། ལགས་སོ། ཏེ་ཁོང་དང་གཅིག་ཁར་འབྲེལ་བ་འཐབ། ཏེ་ད་ལོ་གཉིས་དེ་ཅིག་ཁྱོད་ར་ཏེ་ད་ཁྲིམས་ཀྱི་སློབ་སྦྱོང་འབད་ཚར་ཞིནམ་ལས་གཞན་ཁར་ལུ་གོ་སྐབས་ཡང་མ་ལེན། ཏེ་ཚོང་ལཱ་རེ་འབད་མི་སེར་དང་གཅིག་ཁར་ལུ་འབྲེལ་བ་འཐབ། ཏེ་ད་བཞུགས་ས་ཡང་ཁྱོད་ར་གཡུས་ཁར་ར་འབད་དེ་སྦེ་བཞུགས་འབདཝ་ད་ལུ་ད་རེས་ཁྱོད་ཀྱིས་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་སྦེ་ཐོན་འབདཝ་ད་ལུ་ཁོང་དང་གཅིག་ཁར་འབྲེལ་བ་འཐབ་ད་ཁོང་གི་རེ་བ་རེ་ཆེ་ཅིག་ག་དེ་སྦེ་འདུག་གོ་ཟེར། ལགས་སོ། མི་སེར་གྱི་རེ་བ་རེ་ཆེ་ཅིག་ལགས་སོ། འོང་མས་པ། ཏེ་ཁོང་གིས་ད་འདི་ཨ་ནི་རེ་བ་རེ་ཆེ་འདི་དང་སྦྲགས་ཏེ་གིས་སྦེ་ཁྱོད་ཀྱི་འགན་ཁག་ཁྱོད་ཀྱི་ཕར་ཁྱོད་ཀྱིས་འབད་དགོ་པའི་གི་ལཱ་འགན་ངོ་མ་འདི་ག་ཅི་ཨིན་ན། ཁྱོད་ལུ་དབང་ཚད་ཡོད་མི་ག་ཅི་ཨིན་ན་མེད་མི་ག་ཅི་ཨིན་ན་ཚུ་ཁོང་གིས་ག་དེ་སྦེ་ཧ་གོ་ནུག་ག། ལགས་སོ། མ་པ་གོང་ལུ་ཞུ་དོ་བཟུམ་ར་ཨིན་ལགས། ཏེ་ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་ད་འགན་ཁུར་འདི་ད་ཁྲིམས་བཟོ་དང་བསྐྱར་ཞིབ་ཨིན་ལགས། ཏེ་ཨིན་དེ་འབད་ས་ཅིག་རུང་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་འདི་ད་མི་སེར་གྱིས་ཕྲང་ཕྲང་ས་མི་སེར་གྱིས་གདམ་ཁ་རྐྱབ་ལས་བརྟེན་ཏེ་ང་བཅས་མི་སེར་གྱི་སྐུ་ཚབ་བཟུམ་ཅིག་ཨིན་ལགས། ད་ག་ཚོད་ཁ་ཨིནམ་ང་ར་གོམས་འདྲིས་ལྟ་སྐོར་ནང་འགྱོཝ་ད་མི་སེར་གྱི་རེ་བ་འདི་ཟེར་རུང་ད་ལྟོ་ཡང་ང་བཅས་ར་ད་གཞན་ཁར་འདི་ལྷོད་མ་མྱོང་ལགས། ད་རྒེད་འོག་གཞན་ཁར་འདི་འགྱོ་མ་ཚུགས་ལགས། ད་ཨིན་དེ་འབད་རུང་གོམས་འདྲིས་ལྟ་སྐོར་ང་ར་གཡུས་ཁ་ལས་འགོ་བཙུགས་འབདཝ་ད་ལུ་ད་ང་བཅས་ར་ཀ་ཝང་རྒེད་འོག་ལུ་འབད་བ་ཅིན་ད་ལྟོ་དཀའ་ངལ་ཆེ་ཤོས་འདི་ར་ཏེ་ད་ང་བཅས་ར་ཡར་ཁྲོམ་ཡར་ཀ་ཝང་རྒེད་འོག་ལུ་ཡན་ལག་ཁྲོམ་ཅིག་ཆགས་དེས་ལགས། ཏེ་ཡན་ལག་ཁྲོམ་འདི་ཆགས་ནི་ཨིན་ཟེར་གནམ་ལོ་2013ལས་འགོ་བཟུང་སྟེ་ད་རེས་ད་2018ད་རེས་འབད་རུང་ད་ཁྱིམ་གྱི་གནང་བ་འདི་བཀག་བཞག་ནི་འདི་གིས་ཏེ་མི་སེར་ལུ་གནམ་མེད་ས་མེད་འདི་གིས་སྟབས་མ་བདེཝ་བྱུང་དེས་ཟེར་ཞུ་ནི་ལགས། ད་ང་བཅས་ར་ཀ་ཝང་རྒེད་འོག་འདི་མ་པ་ཅིག་ཤར་ས་འདི་རྒྱལ་ས་ལྟེ་བ་ལུ་ཨིན་ལགས། ཏེ་རྒྱལ་ས་ལྟེ་བ་ལས་འབད་བ་ཅིན་ཀི་ལོ་མི་ཊར་7དེ་ཅིག་གི་ས་གོ་ནང་ཨིན་ལགས། ད་ཀ་ཝང་རྒེད་འོག་འདི་ད་ལྟོའི་གནས་སྟངས་འདི་འབད་བ་ཅིན་ཁྲོམ་ཨིན་ན་ཟེར་བ་ཅིན་ཁྲོམ་ཡང་མེནམ་བཟུམ་ཅིག་ལགས། གཡུས་ཨིན་ན་ཟེར་བ་ཅིན་གཡུས་ཡང་མེནམ་བཟུམ་ཅིག་གི་གནས་སྟངས་ལུ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་ཁྱིམ་གྱི་ཏེ་གནང་བ་འདི་ལོ་5གི་རིང་ལུ་ཏེ་ད་བཀག་དམ་འབད་བཞག་པའི་ཤུལ་ལུ་ཏེ་ང་བཅས་ར་མི་སེར་འདི་ཚུ་ཁྱིམ་རྐྱབ་ནི་གི་རེ་འདོད་བསྐྱེད་དེ་སྦེ་ཁྱིམ་ད་ཤིང་མཁོ་སྒྲུབ་འབད་ཡོད་རུང་འདི་ཚུ་ད་ཏེ་ག་ར་ཏེ་ཟམ་འབད་ག་ར་ཟམ་ཏེ་ད་ཟམ་ཚར་བའི་ཤུལ་ལུ་ད་བཏོག་སྟེ་སྦེ་ད་ང་བཅས་ར་མི་སོར་ཏེ་འབད་རུང་དབང་མེད་པའི་གི་གདོང་ཁར་ལྷོད་ཅི་ཟེར་ཞུ་ནི་ལགས། ད་ཁོང་གི་རེ་འདུན་ཟེར་རུང་ཨ་ནི་གིས་ད་དཀའ་ངལ་ཅིག་སེལ་ནི་གི་རེ་འདུན་ཅིག་འདུག་ལགས། ཏེ་གཉིས་པ་ཟེརཝ་ད་ལུ་དེ་ལས་ཁ་ཙ་ཁ་ཉིནམ་ང་བཅས་ར་ད་ཁྲོམ་གྱི་འཆར་གཞི་ཨམ་འདི་འོངམ་ད་ཏེ་འཛོམས་འདུ་རྐྱབ་ཅི་ལགས། ཏེ་འཛོམས་འདུ་རྐྱབ་འབདཝ་ད་ལུ་ཏེ་ད་ང་བཅས་ཀྱི་ཡར་འདི་ཁྲོམ་ཟེརཝ་ད་དོ་རུང་དཔེ་སྟོན་ཁྲོམ་མེན་ལགས། ད་དཔེ་སྟོན་ཁྲོམ་ཟེར་ཞུ་རུང་འདྲ་ཏེ་ཡན་ལག་ཁྲོམ་ཟེར་ཞུ་རུང་འདྲ་དེམ་ཅིག་ཆགས་ནི་གི་འཆར་གཞི་མས་ལགས་གཞུང་གི། ཏེ་ད་དེ་འབདཝ་ད་དོ་རུང་དེ་སྦེ་ཞུཝ་ད་གཞུང་གིས་མ་མཛདཔ་དང་མ་རྐྱབ་འདི་རྩ་ལས་མེན་ཟེར་ཞུ་ནི་ལགས། མཛདཔ་དང་མཛད་བཞིན་དུ་ཨིན་རུང་ཏེ་ང་བཅས་ར་ཏེ་ད་ཚ་ཁ་ཚུད་པ་འཐུས་ཤོར་མ་མས་སྨོ་ལགས། ཏེ་ཨ་ནི་འབདཝ་ད་མི་སེར་གྱི་རེ་འདུན་ད་ལྟོ་མི་སེར་གྱི་རེ་འདུན་ཞུ་བའི་ལགས་ནཱ་ལུ། ཏེ་དེ་སྦེ་འབདཝ་ད་ལུ་ཏེ་ད་ང་བཅས་ར་ཡར་ལུ་ད་ཁེབ་གཉིས་འདི་གྱངས་ཁ་ཆོདཔ་ཅིག་ར་ཨིན་ལགས། ཏེ་མང་ཤོས་ར་ས་ཉོ་སྟེ་སྦེ་ཏེ་ད་ས་ཉོཝ་ད་ལུ་ཡང་ད་ཁོང་ར་གི་ཁྱིམ་ས་ལང་མི་གི་ཆུ་ཞིང་ཅིག་ཉོ་སྟེ་སྡོད་ནུག་ལགས། ཏེ་དཔེ་སྟོན་ཁྲོམ་སྦེ་ཆགས་པའི་སྒང་ལས་ཏེ་ང་བཅས་ར་རྒྱལ་ཁབ་ཀྱི་སྲིད་བྱུས་འབད་རུང་རང་མགོ་རང་འདྲོངས་འདི་འབད་ཞིནམ་ལས་བརྟེན་ཏེ་ད་ཆུ་ཞིང་འདི་ཆུ་ཞིང་སྦེ་ར་བཞག་དགོ་པས། ཏེ་ད་ཆུ་ཞིང་ནང་ཁྱིམ་རྐྱབ་མ་ཆོག་པའི་གི་ཏེ་དེམ་ཅིག་ད་སྲིད་བྱུས་ཅིག་གཞུང་གིས་སླབ་དེས་ལགས། ཨིན་དེ་འབད་ཟེར་ཞུ་རུང་ད་མ་པ་འདི་ཏེ་ང་བཅས་ར་རྒྱལ་ཁབ་ཀྱི་མི་སེར་ཨིན་ལགས། ཏེ་རྒྱལ་ཁབ་ཀྱི་མི་སེར་འབད་སྒང་ལས་རྒྱལ་ཁབ་ཀྱི་མཐའ་དོན་བལྟ་དགོ་སྨོ་ལགས། ཏེ་རྒྱལ་ཁབ་ཀྱི་སྐྱིད་སྡུག་ང་བཅས་ར་གིས་བལྟ་དགོ། ཏེ་དེ་སྦེ་འབདཝ་ད་རང་མགོ་རང་འདྲོངས་འདི་ང་བཅས་ལུ་ཕོག་པས་ལགས་འགན་ཁུར། ང་བཅས་ར་རྒྱལ་ཁབ་འདི་རིན་ལས་རེ་མ་དགོཔ་ང་བཅས་ར་གིས་ལངམ་སྦེ་བཟོ་ནི་འདི་འགན་ཁུར་ང་བཅས་ལུ་ཕོག་པས་ལགས། ཨིན་དེ་འབད་ཟེར་ཞུ་རུང་ད་ང་བཅས་ར་ག་གིས་མཁྱེན་ལགས། ཐིམ་ཕུག་གི་ས་འདི་འདི་གསེར་ཨིན་ལགས། ཏེ་འབོར་ཆེ་ཏོག་ཏོ་སྦེ་ཉོ་ཚུགས་མི་འདི་ག་ཡང་མེད་ལགས། ཏེ་ད་ཉོ་རུང་ཁྱིམ་ས་ཅིག་ལངམ་ཅིག་སྦེ་ལས་འགན་ཉོ་མི་ཚུགས་པས་ལགས། ཏེ་དེ་འབདཝ་ད་ལུ་ཏེ་ད་གཞུང་གི་སྲིད་བྱུས་ལུ་ཏེ་ད་ཁྱིམ་ཆུ་ཞིང་འདི་ཆུ་ཞིང་བཞག་དགོ། ཁྱིམ་རྐྱབ་མི་ཆོག་ཟེར་སླབ་པའི་སྒང་ལས་ད་མི་སེར་ལུ་གནམ་མེད་ས་མེད་ཚ་གྱང་ཕོག་སྟེ་ཡོད་ལགས། དེ་ལས་གཅིག་འདི་དེ་ཨིན་མས་ལགས། དེ་ལས་གཅིག་འདི་ད་ང་བཅས་ཀྱི་ས་ཁྲིམས་སའི་བཅའ་ཁྲིམས་ནང་ལུ་ལགས། སའི་བཅའ་ཁྲིམས་ནང་ལུ་ཏེ་མ་གཞི་འདི་ད་ང་བཅས་ར་གི་ཀེའུ་བགོ་བཤའ་འབད་བ་ཅིན་ཌེ་སི་མཱལ་ནང་50་འདི་ད་ང་བཅས་རའི་ཁྱིམ་ས་སྦེ་ཐོབ་ཟེར་འདུག་ལགས། ཏེ་ག་དེམ་ཅིག་སྦེ་ད་50་ཧ་འདི་སྦེ་60་ཡོད་རུང་ཏེ་ཌེ་སི་མཱལ་10་ཧ་འདི་དེ་ནང་ཐོབ་ཟེར་འདུག་ལགས། ཏེ་ཨིན་དེ་འབད་རུང་ད་ལྟོ་གཞུང་གིས་སྦེ་ད་དེ་སྦེ་བལྟཝ་ད་གཞུང་གིས་འདི་ད་ཁྱིམ་ས་འདི་ཌེ་སི་མཱལ་13་ལས་བརྒལ་གནང་མ་བཏུབ་པའི་གི་ད་ཨ་ནི་སྦེ་གོ་ཡི་ལགས། ད་ཨ་ནི་འབདཝ་ད་ཨ་ནི་བཟུམ་གྱི་དཀའ་ངལ་འདི་ཏེ་ད་མི་སེར་ལུ་ཡོད་ཟེར། ཁྲིམས་དང་འཁྲིལཝ་ད་ལུ་ཡོད། འོང་ལགས། ད་ཨ་ནི་ཨ་ནི་བཟུམ་གྱི་དཀའ་ངལ་ཡོད་ཟེར་ད་མི་སེར་གྱིས་ང་ལུ་མདང་ཞག་གོམས་འདྲིས་ད་གོ་ནང་འགྱོཝ་ད་ཏེ་སྐྱིད་སྡུག་དེ་སྦེ་བཤད་དེ་ལགས། ད་ཨ་ནི་འདི་ཁྱོད་ར་གི་རྐང་འོག་རྒེད་འོག་རྐྱངམ་ཅིག་གི་ད་ལྟོ་ཨིན་ལགས། ལོ་རྒྱུས་སྦེ་གསུངམ་སྨོ། ད་སྤྱིར་བཏང་དེ་བཟུམ་ད་ཐིམ་ཕུག་རྫོང་ཁག་གི་རྒེད་འོག་ག་ར་གི། ད་ད་ལྟོ་ཐིམ་ཕུག་རྫོང་ཁག་རྒེད་འོག་ག་ར་གི་མེན་ལགས། ད་ལྟོ་ཡང་རྐང་འོག་རྒེད་འོག་ཅིག་གི་སྐོར་ལས་ཨིན་ལགས། ད་གཞན་ཁར་ལྷོད་མ་ཚུགས། ད་མ་ལྷོདཔ་ལས་ལྷོད་ལྷོདཔ་བཟུམ་སྦེ་སླབ་ད་མི་བཏུབ་ལགས། ད་ཨ་ནི་འབདཝ་ད་ང་ར་གི་ཡར་གྱི་མཐོང་སྣང་འདི། ད་ལྟོ་གི་མཐོང་སྣང་འདི། ད་ལྟོ་ཡར་གྱི་མཐོང་སྣང་འདི། ད་གཞན་ཁ་གི་འདི་ཁྱོད་ར་ལོག་ཤུལ་མ་ལས་ད་གོམས་འདྲིས་ད་གོ་ནང་འགྱོཝ་ད་ལུ་དེ་གི་གནས་སྟངས་ད། ད་ང་བཅས་ར་གི་རྒྱལ་ཁབ་འདི་ཡར་རྒྱས་འགྱོཝ་ད་ད་ཡན་ལག་ཁྲོམ་ལོ་དཔེ་སྟོན་ཁྲོམ་ལོ་འདི་གཞན་ཁར་ཆགས་ནི་གི་ད་བྱུང་སྲིད་པས་ལགས། ཏེ་དེ་བཟུམ་འབདཝ་ད་ད་ང་བཅས་ཡར་ལུ་ཕོག་མི་སྐྱིད་སྡུག་བཟུམ་ཅིག་གཞན་ཁ་ལུ་ཡང་ཕོག་ནི་གི་ད་ཨ་ནི་འདུག་ལགས། གོ་སྐབས་འདུག། ཏེ་མདང་ཞག་གཞལམ་སྒང་ལུ་ཡང་ད་བི་བི་ཨེསི་ནང་མཇལཝ་ད་གཞལམ་སྒང་ལུ་ཏེ་ད་ཁྱིམ་རྐྱབ་མ་སྟེར་བར་ཤིང་རིལ་བའི་གི་དཀའ་ངལ་སྐོར་ལས་གསུངས་ཏེ་ལགས། ད་ག་དེ་སྦེ་ཨིན་དེ་སྦེ་ཟེར་ཅི་རུང་ད་ལྟོ་གི་འདི་ང་བཅས་ར་ཐིམ་ཕུག་རྫོང་ཁག་གི་ཨིན་ཨིན་ལགས། ཐིམ་ཕུག་རྫོང་ཁག་གི་ད་ཡར་བཟུམ་ཅིག་གི་ད་ལྟོ་གཞན་ཁ་ལུ་ཁྱོད་ཀྱིས་ད་མི་སེར་དང་གནམ་མེད་ས་མེད་ཅིག་འབྲེལ་བ་འཐབ་མ་ཚུགས། ད་ནངས་པ་གནངས་ཚེ་གོ་འབྲེལ་བ་འཐབ་སྦེ་འབད་བའི་སྒང་ལས་ད་དེ་ཚུ་ནང་གི་གནས་སྟངས་ཚུ་ཁྱོད་ར་གིས་ཧ་གོ། དེ་ལས་དེ་དང་འཁྲིལ་འཁྲིལ་བའི་གི་སྲིད་བྱུས་བརྩམ་ནི་འདི་ཁག་ཆེ་ཆེ་ཟེར། ལགས་སོ། ད་ཨ་ནི་ཅིག་ད་ཐུང་ཀུ་ཅིག་དུས་ཚོད་དང་འཁྲིལ་ཏེ་གིས་སྦེ་ང་བཅས་ར་གི་ས་གཞི་འདི་ཚུ་ད་ཅི་ནཱ་གིས་གསུངས་གནང་དོ་བཟུམ་སྦེ་སྐམ་ཞིང་དང་ཆུ་ཞིང་གི་ཁྱད་པར་ཅིག། ད་ལ་ལུ་ཅིག་ཁ་ལས་ཕར་ནཱ་ཐིམ་ཕུག་རྫོང་ཁག་ར་འབད་རུང་རྒེད་འོག་ལ་ལུ་ཅིག་ནང་ལས་ཕར་ཆུ་ཞིང་ལུ་གནམ་མེད་ས་མེད་གཙོ་བོ་མ་བཏོན་པར་སྐམ་ཞིང་ལུ་གཙོ་བོ་བཏོན་མི་ཅིག། ཏེ་ད་ཆུ་ཞིང་འདི་ཚུ་ཏེ་ད་སྤང་ཁོག་སྦེ་བཞག་སྟེ་གིས་སྦེ་འབད་མི་ལེ་ཤ་འདུག་པ་ལགས། ཏེ་ད་རིན་མེད་སྟོང་པ་སྦེ་ཟ་ད་དེ་གི་ཐོ་རྒྱུ་བགོ་བཤའ་ཡང་མི་དགོ་ཟེར་སླབ་རུང་ཟ་མ་བཏུབ་པས། ཏེ་དེ་ཁར་འབད་བ་ཅིན་ཆུ་ཞིང་ཟེར་ག་ལས་གནམ་མེད་ས་མེད་ཨ་ནི་སྦེ་ཨིན་པས། ཨ་ནི་སྲིད་བྱུས་ཅིག་ག་དེ་སྦེ་མནོ་བསམ་བཏངམ་མནོ་གོ་ད། ལགས་སོ་ལགས། ནཱ་ཐིམ་ཕུག་རྫོང་ཁག་ལས་དེ་སྦེ་ད་རྫོང་ཁག་ཁལ་གཅིག་ནང་འདི་ད་འདི་དེ་སྦེ་ར་ཨིན་པས། ལགས་སོ་ལགས། ད་ང་བཅས་ར་ཡར་རྐང་འོག་རྒེད་འོག་ལུ་འབད་བ་ཅིན་ཏེ་མ་པ་ཏེ་ད་སོ་ནམ་གྱི་ལཱ་མཛད་མི་འདི་སོ་ནམ་གྱི་ལཱ་གནམ་མེད་ས་མེད་ཤུགས་བཏོན་མཛད་མི་ར་ཡོད་ལགས། ཏེ་མ་མཛད་མི་གིས་མ་པ་ལས་མེད་པས་ལགས། ད་གཞན་མི་རྫོང་ཁག་ནང་འདི་ཏེ་ཞུ་ནི་མེད་ལགས། ད་ང་བཅས་ར་ནཱ་ལུ་འདི་མི་རློབས་ཀྱི་གྱངས་ཁ་འདི་གནམ་མེད་ས་མེད་གཞན་དང་ཕྱདཔ་ད་ཏེ་ད་ང་བཅས་ར་ནཱ་གི་མི་ཚེ་ནཱ་ཡོད་མི་མི་རློབས་འདི་ཏེ་ག་མེད་རུང་ཏེ་གཞན་ཁ་ལས་ནཱ་བྱོན་ཏེ་ཏེ་ཕྱག་ལཱ་ནཱ་མཛད་དེ་རྒྱལ་ས་ལྟེ་བ་ལུ་མཛད་སྦེ་བཞུགས་མི་འདི་རྒྱགས་ཚད་ཡོད་ལགས། ཏེ་ཨ་ནི་འབདཝ་ད་ལུ་ད་མི་མང་ཤོས་ར་གིས་ད་ང་བཅས་ར་ག་ར་འབད་རུང་ད་མི་མང་ཤོས་ཟེར་མེན་མས་ལགས། ང་བཅས་ར་ག་ར་འབད་རུང་ཏེ་ད་དཀའཝ་མ་སྤྱད་པར་གྲུབ་ཐོབ་འདི་དགའ་བ་སྨོ་ལགས། ཏེ་དེ་བཟུམ་ཅིག་གི་མནོ་བསམ་བཏང་སྟེ་ཁོང་གིས་འབད་རུང་ད་ཉིམ་ནང་ཐོན་མ་དགོཔ་ཆརཔ་ནང་ལུ་ད་ཉིམ་ནང་འཚིག་མ་དགོཔ་ཆརཔ་ནང་ལུ་འབག་མ་དགོ་པའི་གནས་སྟངས་ཅིག་བལྟ་ཞིནམ་ལས་ཁོང་ད་ཁྱིམ་རྐྱབ་ནི་གི་ར་མནོ་བསམ་བཏང་མས་ལགས། སྤང་བཞག་མི་འདི་ད་ཁྱིམ་རྐྱབ་ནི་གི་སྲིད་བྱུས་ཅིག་ཁྲོམ་གྱི་ས་གོ་ནང་འབད་ནི་ཨིན་པས་ལགས། ཏེ་ཨ་ནེམ་ཅིག་དགོ་ནི་གི་ཨིན་པས་ལགས། ཏེ་ཨིན་ཟེར་འབད་ཟེར་ཅི་རུང་ད་ང་བཅས་ར་ནཱ་ལུ་འདི་ཐིམ་ཕུག་ལུ་འདི་ད་ང་ར་སྐྱེས་ས་སྦོམ་ས་ཡང་ནཱ་སྦེ་ཏེ་གཞན་ཁ་ལུ་གནམ་མེད་ས་མེད་ལྷོད་མ་མྱོངམ་ལགས། ད་སྲིད་བྱུས་བལྟཝ་ད་ར་དང་པ་ར་མི་སེར་གྱི་ད་ང་ར་རྐྱངམ་གཅིག་གི་བསམ་འཆར་ཞུ་བ་ཡང་མི་བཏུབ་པས། མི་སེར་ལས་ཏེ་བསམ་འཆར་རེ་བསྡུ་ལེན་འབད་དགོ་པས་ལགས། ཨིན་དེ་འབད་ཟེར་ཅི་རུང་ད་ལྟོ་ང་བཅས་ར་ཡར་ལུ་འདི་ད་ས་གཞི་ར་འབད་རུང་གནམ་མེད་ས་མེད་ཏེ་སྦོམ་སྦེ་འབོར་ཆེ་ཏོག་ཏོ་སྦེ་མིན་འདུག་ལགས། ཏེ་དེ་ནང་ལུ་ལཱ་འབད་ས་བ་ཐོན་སྐྱེད་གནམ་མེད་ས་མེད་མིན་འདུག་ལགས། ཏེ་དེ་ཐོན་སྐྱེད་མེད་པའི་སྒང་ལས་ཏེ་སྤང་སྦེ་བཞག་པ་མི་བཏུབ་པས། ཁྱིམ་རྐྱབ་ནི་འདི་ལས་བརྒལ་མི་བཏུབ་པས་ལགས། ཏེ་མི་སེར་གྱི་སྐྱིད་སྡུག་འདི་ཏེ་ད་ཨ་ནེམ་ཅིག་ར་མེན་ལགས། ད་ལྟོ་འདི་ད་ང་བཅས་ཀྱི་ཌེ་སི་མཱལ་13་འབད་བ་ཅིན་13་ནང་ཨིན་ཅི་མིན་ཅི་ཏེ་ད་སོ་ནམ་གྱི་ལཱ་འབད་ས་དགོ་ཟེར་ཏེ་སླབ་མི་ཚུགས་ལགས། ད་ལྟོ་འདི་ག་ཅི་སྨོ་ད་གནས་སྟངས་དང་འཁྲིལ་ཏེ་གནས་སྟངས་དང་འཁྲིལ་ཏེ་སྦེ་འགྱོཝ་མས་ལགས། ད་མ་པ་ཁག་ཆེ་མི་ཆེ་འདི་ང་བཅས་ར་ཆུ་ཞིང་འདི་ཁག་ཆེ། ཁག་ཆེ་ལགས། ཆེ་ནི་འདི། ལགས་ལགས། བཀའ་དྲིན་ཆེ། བཀྲ་ཤིས་ཚེ་རིང་འབྲུག་པ་གི་ཁ་ཐུག་ལས་ད་དང་འཕྲོས་འཕྲོས་སྦེ་ད་ཅི་བཀྲ་ཤིས་ཚེ་རིང་འབྲུག་པ་དང་གཅིག་ཁར་ལུ་ང་བཅས་ར་ན་གཞོན་དང་འབྲེལ་བའི་གི་དཀའ་ངལ། ལཱ་གཡོག་མ་ཐོབ་པའི་གི་དཀའ་ངལ། དེ་ལས་ད་ད་རེས་ནངས་པ་ད་རེས་ཀྱི་གནས་སྟངས་དང་འཁྲིལ་བའི་གི་ཏེ་ལོ་རྒྱུས་འདི་ཚུ་དེ་དང་འཁྲིལ་འཁྲིལ་བའི་གི་སྲིད་བྱུས་བརྩམ་དགོཔ་བཞག་དགོཔ་འདི་ཚུ་ག་ར་ཏེ་ཁྱོད་ར་གི་ཁ་ཐུག་ལས་ཏེ་གསལ་ཏོག་ཏོ་སྦེ་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ། ཏེ་ད་ད་རིས་ང་བཅས་ཀྱི་དྲི་བ་དྲིས་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་མཇུག་བསྡུཝ་ཨིན། ད་བཀྲ་ཤིས་ཚེ་རིང་འབྲུག་པ་ད་རིས་ང་བཅས་ཀྱི་ལས་རིམ་འདི་ནང་ལུ་བྱོན། དེ་བཟུམ་མའི་གི་གོ་སྐབས་ལེན་ཁྱོད་ར་གི་ངོ་སྤྲོད་ཚུ་ཡང་ལེགས་ཤོམ་སྦེ་ཏེ་མི་སེར་ཐིམ་ཕུག་རྫོང་ཁག་གི་མི་སེར་ག་ར་ལུ་ཕུལ། འབདཝ་ད་ལུ་ཏེ་ང་བཅས་ཁ་ཐུག་ལས་གནམ་མེད་ས་མེད་བཀྲ་ཤིས་བདེ་ལེགས་ཡོད། ནངས་པ་གནངས་ཚེ་ཏེ་ད་ཚོགས་སྡེ་གི་ཏེ་བཙག་འཐུ་གི་ནང་ལུ་ཡང་ང་བཅས་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས།